སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་དེ་ནང་ལུ་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་32པ་སྦེ་བྱོན་མི་སྤུངས་རྫོང་པ་བསྟན་འཛིན་འབྲུག་སྒྲ་ཟེར་མི་དེ་གི་མཛད་པ་རྟོགས་བརྗོད་འདི་ཞུ་གེ་ལགས། འབྲུག་གི་སྡེ་སྲིད་ཁྲི་རབས་32པ་སྦེ་བྱོན་མི་མི་དབང་སྡེ་སྲིད་བསྟན་འཛིན་འབྲུག་སྒྲ་མཆོག་འདི་ག་ཏེ་ལུ་སྐུ་འཁྲུངས་ནུག་གོ་ཟེར་བ་ཅིན་ཝང་ཚོ་ཆེན་བརྒྱད་ཀྱི་ནང་ན་ལུ་རྨི་ཝང་དར་ལུ་ཁ་ལུ་སྤྱི་ལོ་འབད་བ་ཅིན་1771གནམ་ལོ་ལྕགས་ཡོས་ཀྱི་ལོ་ལུ་སྐུ་འཁྲུངས་ཏེ་སྦེ་ཏེ་ཁོ་ར་ཆུང་ཀུ་སྒང་གི་མཚན་ཡང་བསྟན་འཛིན་འབྲུག་སྒྲ་ཟེར་གསོལ་ཏེ་སྦེ་འདུག་ཟེར་ཞུ་ནི་ལགས། ཏེ་ཁོ་སྐུ་ན་ཆུང་ཀུ་སྒང་ལས་ར་ཏེ་རྫོང་གོང་མོ་གི་ཏེ་སྒྲིག་ལམ་ནང་ལུ་བཞུགས་ཏེ་སྦེ་རྫོང་གོང་མོ་འོག་མོ་ཟེརཝ་ད་ཏེ་གོང་མོ་འདི་ཏེ་ག་ར་ང་བཅས་ར་དཔལ་ལྡན་འབྲུག་པའི་གི་སྒར་ཏོ་འདི་ཚུ་ཨིན་པས་ལགས། ཏེ་ཁོ་དགེ་སློང་སྦེ་མེན་པར་ཞིན་ན་སྒར་པའི་གི་གྲལ་ཁར་འཛུལ་ཏེ་སྦེ་སྒྲིག་ལམ་ལུ་ཏེ་རིམ་པ་བཞིན་དུ་ཏེ་བཞུགས་ཏེ་སྦེ་ཏེ་བོད་སྒར་པའི་གི་སྒྲིག་ལམ་འདི་ཚུ་ཏེ་མར་ཆིབས་བཞོན་མི་གི་གོ་གནས་ནང་ལས་སྦེ་ཏེ་རིམ་པ་ར་དཔོན་གཉིས་སྐྱེལ་མི་གི་གོ་གནས་ནང་ལུ་བྱོན། དེ་ལས་སྤུངས་ཐང་ཁ་གི་རྫོང་དཔོན་གྱི་བདག་སྐལ་འདི་ཚུ་བཞེས་ཏེ་སྦེ་དེ་ལས་ཏེ་དོ་རུང་གོང་གཟིམ་གྱི་བདག་སྐལ་འདི་ཚུ་བཞེས་ཏེ་སྦེ་བཞུགས་ཅི་ཟེར་ཨིན་པས་ལགས། དེ་ལས་1817གནམ་ལོ་མེ་གླང་ཟླཝ་བརྒྱད་པའི་ནང་ལུ་སྡེ་སྲིད་བསོད་ནམས་འབྲུག་རྒྱལ་སྐུ་སྙུང་སྟེ་སྦེ་དགོངས་ཞུ་མཛདཔ་ལས་བརྟེན་ཏེ་སྦེ་མཁན་སློབ་གྲྭ་ས་དམངས་འདི་ཚུ་གིས་ཏེ་ག་ར་གཅིག་ཁར་ཚོགས་ཏེ་སྦེ་བཀའ་གནང་སྟེ་སྤྱི་ལོ་1817གནམ་ལོ་མེ་གླང་ཟླཝ་བརྒྱད་པའི་གི་ཏེ་ནང་ལུ་གནམ་སེར་ཁ་ཨིན་མས་ལགས། ད་ཐིམ་ཕུག་ལུ་ལྷ་མོ་གི་ཏེ་སྒྲུབ་མཆོད་གྲོལཝ་ཅིག་གོང་གཟིམ་བསྟན་འཛིན་འབྲུག་སྒྲ་འདི་སྡེ་སྲིད་ཁྲི་རབས་32པའི་གི་ཁྲི་ལུ་མངའ་གསོལ་ཞུ་ཡི་ཟེར་ཨིན་མས་ལགས། དེ་ལས་དེ་གི་སྐབས་དེ་ལུ་དེ་སྒང་མདོ་སྡེ་བྲག་ལུ་བཀའ་འགྱུར་གསེར་རིམ་འདི་ཚུ་བཞེངས་ཏེ་སྦེ་ཏེ་གནང་མི་གི་ལོ་རྒྱུས་འདུག་ལགས། སྤྱི་ལོ་འབད་བ་ཅིན་1818གནམ་ལོ་ས་སྟག་གི་ལོ་འདི་ལུ་སྡེ་སྲིད་བསྟན་འཛིན་འབྲུག་སྒྲ་དེ་གིས་རྗེ་ཡོན་ཏན་མཐའ་ཡས་ཀྱི་གདན་ས་དེ་ཡང་ཐིམ་ཕུག་མདོ་སྡེ་བྲག་གི་བཀའ་འགྱུར་གསར་བཞེངས་འདི་ཚུ་མཛད་དེ་སྦེ་གནང་ཡི་ཟེར་མས། དུས་ཚོད་ཨ་ནི་སྐབས་དེ་ལུ་དེ་གི་ཏེ་གྲལ་བཞུགས་ཀྱི་དོན་ལུ་སྦེ་འབད་ཞིན་ན་ཤུལ་མ་མཁན་རབས་ཏེ་མཁན་ཆེན་ཁྲི་རབས་25པ་སྦེ་ཏེ་བྱོན་ཏེ་སྦེ་མཛད་མི་རྗེ་ཤེས་རབ་རྒྱལ་མཚན་གྱིས་ཏེ་དེ་སྒང་གྲལ་བཞུགས་མ་ཊམ་ཁལ་12ཏེ་དུས་ཚོད་ཨ་ནི་ཁར་ལུ་ཕུལ་ཡི་གི་ལོ་རྒྱུས་འདུག་ལགས། ད་དེ་ལས་ཞབས་དྲུང་ཐུགས་སྤྲུལ་གསུམ་པ་འཇིགས་མེད་གྲགས་པ་མཆོག་གིས་རྟ་ལོག་གསང་སྔགས་ཆོས་གླིང་གི་གདན་ས་འདི་རྒྱ་སྐྱེད་མཛད་དེ་སྦེ་གནངམ་ད་ལུ་ཏེ་དེ་གི་སྦོ་ལོགས་ལུ་ཡོད་མི་གི་མཐུན་རྐྱེན་དང་ཞབས་ཏོག་འདི་ཚུ་ཏེ་རྒྱ་ཆེ་དྲགས་སྦེ་མཛད་དེ་སྦེ་གནངམ་མ་ཚད་རབ་གནས་ཀྱི་སྐབས་ལུ་ཡང་ཏེ་སྐུ་མགྲོན་གཙོ་བོ་སྦེ་སྡེ་སྲིད་མཆོག་བྱོན་ཏེ་སྦེ་ཏེ་དགའ་སྟོན་འདི་ཚུ་རྒྱས་རྒྱས་སྦེ་དེ་སྒང་མཛད་ཅི་ཟེར་ཨིན་པས་ལགས། དེ་ལས་1821ལུ་གནམ་ལོ་ལྕགས་སྦྲུལ་གྱི་ལོ་འདི་ལུ་ཏེ་གསོལ་ཐབ་སྤུངས་ཐང་ཁ་ལས་སྤུངས་ཐང་ཁ་བཞུགསཔ་ད་ལུ་ཨིན་པས་ལགས། སྤུངས་ཐང་ཁ་བཞུགསཔ་ད་ལུ་དེ་སྒང་ཏེ་ཀྲོང་གསར་ཆོས་རྩེ་ཀྲོང་གསར་གྱི་ཆོས་རྩེ་དཔོན་སློབ་ཏེ་བཀྲས་པ་ཟེར་མི་འདི་གིས་འབྲུག་གཞུང་ལུ་ངོ་རྒོལ་གྱི་ཏེ་གྲ་སྒྲིག་རྐྱབ་སྟེ་སྦེ་འབད་ཞིན་ན་ཞབས་དྲུང་འཇིགས་མེད་གྲགས་པ་མཆོག་ལུ་ཏེ་དེ་བཟུམ་གྱི་ཏེ་ཞུ་བ་འདི་ཚུ་ཏེ་ཕུལཝ་ལས་བརྟེན་ཏེ་སྦེ་ཏེ་མི་ངོམ་རྐང་བཙུགས་སྦེ་ཕུལ་བར་བཏངམ་ད་ལུ་དེ་སྒང་ཞབས་དྲུང་མཆོག་གིས་ཏེ་འཁྲུག་རྩོད་ཀྱི་ལཱ་ངན་འདི་རྒྱལ་ཕམ་ག་ཅི་འོང་ག་གི་ཏེ་ངེས་པ་འདི་མེད་ཟེར། ཏེ་དེ་འབད་ནི་འདི་གིས་རྒྱལ་ཁ་ཐོབ་རུང་ཏེ་སྡིག་པ་གི་ལཱ་ཅིག་ཨིན་པས། ཏེ་སྡིག་པའི་གི་རྣམ་སྨིན་དམྱལ་བའི་གི་རྒྱུ་ལས་མེད་ཟེར། ཏེ་གཡུས་ཁ་གི་ནང་འཁྲུག་འདི་གི་ལཱ་འདི་ཏེ་བཤོལ་ད་ཟེར་ཕར་ཏེ་བརྩམས་དང་བཞག་ད་ཟེར་བཀའ་གནང་རུང་ར་ཏེ་ཁོང་གིས་ཉན་མ་བཏུབ་པར་སྦེ་གཞུང་ལུ་རྒོལ་ནི་གི་འགོ་བཙུགས་ཏེ་སྦེ་འབད་ཞིན་ན་གསོལ་ཐབ་ཐིམ་ཕུག་ལུ་བྱོན་ཞིནམ་ལས་ཚུར་ཏེ་གཞུང་གི་དམག་འདི་ཚུ་ཀྲོང་གསར་ལུ་བཏང་སྟེ་སྦེ་འབད་ཞིན་ན་ཏེ་དེ་སྒང་དམག་ཐག་ཆོད་མ་ཚུགས་པར་སྦེ་མི་ག་ར་ཏེ་དམག་གི་བྱེའུ་ནང་ལུ་ཏེ་དེ་སྦེ་བཙུགས་ཏེ་སྦེ་ཏེ་དུས་ཚོད་གནམ་མེད་ས་མེད་ཏེ་མི་ག་ར་ལུ་སྡུག་བསྔལ་ཕོག་པའི་གི་དུས་ངན་ཅིག་ནང་སྦེ་དེ་སྦེ་བཙུགས་ཏེ་སྦེ་བཞག་ནུག་ཟེར་མས། དེ་ལུ་མཁན་ཆེན་གྱི་ཁྲི་ཐོག་ལུ་བཞུགས་མི་ཏེ་དེ་སྒང་རྗེ་འཇིགས་མེད་རྒྱལ་མཚན་དང་ཏེ་མཁན་ཆེན་གྱི་ཁྲི་ལས་དགོངས་ཞུ་གནང་སྟེ་སྦེ་བཞུགས་མི་རྗེ་མཁན་ཁྲི་ཟུར་པ་འཇམ་དཔལ་གྲགས་པ་རྣམ་གཉིས་ཀྱིས་ཏེ་ཐུགས་སྙིང་རྗེ་གི་སྒོ་ལས་སྦེ་མ་བཟོད་པར་ཏེ་ཁྲི་འདོམ་མཛད་པར་ཏེ་ཀྲོང་གསར་ལུ་བྱོན་གནང་ཡི་ཟེར། དེ་སྒང་བླ་ཆེན་རྣམ་གཉིས་ཀྲོང་གསར་ལུ་ཕེབསཔ་ད་ལུ་ཆོས་རྩེ་དཔོན་སློབ་བཀྲས་པ་ཟེར་མི་འདི་གིས་ཏེ་གཞུང་གི་དམག་གི་སྲོག་འདི་ཚུ་ག་ར་ཏེ་ཁོ་གིས་ཏེ་ཕུལ་དོ་བཟུམ་ཅིག་སྦེ་དཔོན་སློབ་ཏེ་ཧེ་མ་ལས་ཏེ་གཤགས་སོང་མི་གི་མི་བྱང་ཡང་ཏེ་བླ་ཆེན་རྣམ་གཉིས་ཀྱིས་སྦེ་དེ་སྦེ་མཛད་དེ་སྦེ་ཏེ་ལོག་བྱོན་གནང་ཡི་ཟེར་མས་ལགས། དེ་སྒང་མཁན་ཆེན་འཇམ་དབྱངས་རྒྱལ་མཚན་གྱི་ཡང་སྲིད་ལུ་ཏེ་མཐོང་གཟིགས་ཀྱི་གཟེངས་བསྟོད། མཁན་ཆེན་ཁྲི་རབས་18པ་འཇམ་དབྱངས་རྒྱལ་མཚན་གྱི་ཏེ་ཡང་སྲིད་བོད་ལུ་སྐུ་འཁྲུངས་མི་གི་འཇམ་དབྱངས་ལྷུན་གྲུབ་འདི་ཁོ་ར་གི་སློབ་མ་དམ་པ་ཞབས་དྲུང་འཇིགས་མེད་གྲགས་པ་གིས་ ཐབས་ཤེས་སྣ་ཚོགས་ཀྱི་སྒོ་ལས་སྦེ་འབད་ཞིན་ན་འབྲུག་ལུ་གདན་འདྲེན་ཞུ་སྟེ་སྤུངས་ཐང་ཁ་ཁྲི་སྟོན་དང་འབྲེལ་ཏེ་སྦེ་དེ་སྦེ་མཛད་སྒོ་འདི་ཚུ་དེ་སྦེ་མཛད་གནང་མི་གི་སྐབས་དེ་ལུ་ཏེ་དེ་སྒང་འབྲུག་གི་སྡེ་སྲིད་མི་དབང་མཆོག་གིས་ཏེ་དཔངས་མཐོ་བའི་གི་གནང་སྦྱིན་གྱི་འབུལ་བ་དང་ཞབས་དྲུང་འཇིགས་མེད་གྲགས་པའི་གི་བཀའ་དང་བསྟུན་ཏེ་སྦེ་འབད་ཞིན་ན་གྲྭ་ཚང་གི་རྡོ་རྗེ་སློབ་དཔོན་དང་ཅོག་ར་གཅིག་པའི་གི་ཏེ་འདྲ་འདྲ་གི་བདག་སྐྱེད་འདི་ཚུ་ཕུལ་གནང་ཡི་ཟེར་ཨིན་པས་ལགས། དེ་ལས་1822གནམ་ལོ་ཆུ་རྟ་གི་གསོལ་ཐབ་འདི་སྤུངས་ཐང་ཁ་ཕེབས་ཏེ་སྦེ་ཏེ་གནམ་དགུན་གྱི་ཏེ་མཛད་སྒོ་འདི་ཚུ་སྒྲུབ་སྟེ་སྦེ་བཞུགས་པའི་གི་དུས་ཚོད་དེ་ནང་ལུ་དེ་སྒང་འབྲུག་གི་སྡེ་སྲིད་བསྟན་འཛིན་འབྲུག་གྲགས་མཆོག་འདི་ཏེ་དགོན་པ་བྱོན་ནི་གི་ཐུགས་བཞེད་གནང་སྟེ་སྦེ་འབད་ཞིན་ན་རྒྱལ་སྲིད་སྤངས་ཏེ་སྦེ་ཏེ་སྡེ་སྲིད་ཀྱི་ཁྲི་ལས་ཏེ་ཁྲི་ཟུར་བཞུགས་ཏེ་སྦེ་མཛད་གནང་ནུག་ཟེར་ཨིན་མས། ཏེ་མི་དབང་སྡེ་སྲིད་བསྟན་འཛིན་འབྲུག་གྲགས་མཆོག་འདི་སྡེ་པའི་གི་ཁྲི་ལས་དགོངས་ཞུ་མཛད་ཞིནམ་ལས་ཚུར་སེམས་རྟོགས་ཁ་ལུ་བཞུགས་ཅི་ཟེར་ཨིན་མས། དེ་ལས་ཞབས་དྲུང་ཐུགས་སྤྲུལ་འཇིགས་མེད་གྲགས་པ་ཏེ་རྩ་བའི་བླམ་སྦེ་བསྟེན་ཏེ་སྦེ་འབད་ཞིན་ན་ཕྱག་ཕྱི་ཞབས་ཏོག་འདི་ཚུ་ཞུཝ་མ་ཚད་གཞུང་ལུ་སྤྱི་ལོ་འབད་བ་ཅིན་1837དང་1830 40 1842ཏེ་ལོ་མང་ཧེང་ཙམ་ཅིག་གི་ལོ་འདི་ཚུ་ནང་ལུ་ཏེ་ནང་གི་ནང་འཁྲུག་འདི་ཚུ་གི་སྐབས་ཐུགས་འཚེར་བ་མ་གཟིགས་པར་སྦེ་ཏེ་ག་ཏེ་ཨིན་རུང་ཏེ་ནང་འགྲིག་ལུ་བྱོན་ཏེ་སྦེ་ཏེ་ནང་འགྲིག་བཟོ་ནི་དང་ཏེ་འཁོན་འདུམ་འདི་ཚུ་གི་བར་ན་ལུ་ཏེ་རྫོང་དཔང་པོ་ལུ་སྦེ་ཏེ་ལོག་ཅི་ལོག་ཅི་ར་བྱོན་ཏེ་སྦེ་ཏེ་རྒྱལ་ཁབ་ཀྱི་ཞི་བདེ་ལུ་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་ཏེ་མཛད་དེ་སྦེ་ཏེ་བཞུགས་ཅི་ཟེར། དེ་ལས་སྤྱི་ལོ་1844གནམ་ལོ་མེ་ལུག་གི་ལོ་འདི་ལུ་དེ་ལས་ཁོ་ར་དགོངས་པ་རྫོགས་ཏེ་སྦེ་གཤགས་སོ་ནུག་ཟེར་ཨིན་མས་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་32པ་སྦེ་བྱོན་མི་གི་བསྟན་འཛིན་འབྲུག་གྲགས་མཆོག་གི་ཏེ་དུས་ཚོད་ལོ་ཚིགས་འདི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་1819 1823 1817 1817 1822ཟེར་ཁག་བཞི་དེ་ཅིག་བཀོད་དེ་འདུག་ཟེར་ཨིན་མས། ཨིན་རུང་ལོ་ཚིགས་ངོ་མ་འདི་འབད་བ་ཅིན་1817གནམ་ལོ་མེ་གླང་ཟླཝ་བརྒྱད་པའི་གི་ཏེ་ལྷ་མོ་གི་སྒྲུབ་མཆོད་གྲོལཝ་ཅིག་སྡེ་སྲིད་ཀྱི་ཁྲི་ལུ་མངའ་གསོལ་ཞུ་ཟེར་ཏེ་དེ་སྦེ་བཀོད་དེ་ཡོད་ནི་དེ་གིས་གནམ་ལོ་ས་སྦྲུལ་ལོ་གི་གསོལ་ཐབ་སྤུངས་ཐང་ཁ་ཕེབས་ཏེ་སྦེ་1822ཚུན་ཚོད་འབདཝ་ད་ལུ་གནམ་ལོ་འབད་བ་ཅིན་གནམ་ལོ་ཆུ་རྟ་ཚུན་ཚོད་ལུ་ཨིན་པས་ལགས། ཏེ་ཨ་ནི་ཁར་ཚུན་ཚོད་བཞུགས་ཏེ་སྦེ་དགོངས་ཞུ་མཛདཔ་ད་ལུ་ཏེ་སྡེ་པའི་གི་ཁྲི་ལུ་ལོ་བཞི་དང་ཟླཝ་དྲུག་ལོ་ཕྱེད་དང་ལྔ་ཀྲིག་ཀྲི་བཞུགས་ཏེ་ཡོད་ཟེར། ཏེ་དུས་ཚོད་འདི་འབད་བ་ཅིན་ཏེ་སྤྱི་ལོ་1817ལས་1822ཟེར་དེ་སྦེ་ཏེ་དུས་ཚོད་གཏན་གཏན་འདི་ཨ་ནི་གུ་ཕོག་སྟེ་སྦེ་འདུག་ཟེར་ཏེ་ཨ་ནི་སྦེ་བཀོད་དེ་གནང་ནུག་ཟེར་ཞུ་ནི། ལགས་སོ་ལགས། འབྲུག་གི་སྡེ་སྲིད་ཁྲི་རབས་32པ་གི་ཏེ་མཛད་པ་རྟོགས་བརྗོད་འདི་ཏེ་ཨ་ནེམ་ཅིག་ཨིན་པས་ཟེར་ཞུ་དོ་ལགས། ལགས་སོ་ལགས། བཀའ་དྲིན་ཆེ།